སྐུ་གཟུགས་བཟང་པོ། གསར་འགྲེལ་གནས་ཚུལ་ཁང་ནང་ལས་གནས་ཚུལ་སྙན་འབུལ་ཞུ་ནི། གནམ་དགུན་གྱི་དུས་ཚོད་ཨ་ནི་བཟུམ་ཅིག་ཁར་ལུ་རྒྱ་གར་གྱི་རུ་པི་ཚུ་ནཱ་ཉེ་དོ་ཡོད་པའི་གནས་ཚུལ་འདུག། དེ་ཡང་ད་རིས་ནངས་པ་རྒྱ་གར་རྡོ་རྗེ་གདན་མཚོ་པདྨ་ནེ་པཱལ་རྒྱ་ནག་ལུ་གནས་སྐོར་འཁྱིད་མི་ཚུ་གིས་འཁྱིད་གནས་སྐོར་འགྱོ་མི་ཚུ་གིས་འགྱོ་དོ་ཡོདཔ་ཨིནམ་ད་ང་བཅས་གནས་ཚུལ་བསྡུ་ལེན་འབད་མི་ཅིག་གིས་སླབ་མི་ནང་གནས་སྐོར་འཁྱིད་མི་ཚུ་ལུ་ཚོང་འབྲེལ་ལེགས་ཤོམ་འགྱོ་དོ་ཡོདཔ་ཨིན་རུང་གནས་སྐོར་འགྱོ་མི་ཅིག་གིས་སླབ་མི་ནང་ན་ཧིང་ཨམ་ཨོམ་དང་ཨཔ་ཌའུན་སོང་ཡོདཔ་ལས་དུས་ཅི་ང་ཡང་འགྱོ་དགོཔ་ཐོན་སོ་ཡི་ཟེར་ཨིནམ་ད། མ་འགྱོ་བ་ཅིན་གནས་སྐོར་འགྱོ་མི་ཚུ་གིས་ལོག་ཅི་ར་ཁྱེད་ནམ་འགྱོ་ནི་ང་བཅས་སོང་ཡི་ཟེར་སླབ་མས་ཟེར་ཨིན་པས། དེ་མ་ཚད་ས་གནས་དེ་ཚུ་ནང་གནས་སྐོར་འགྱོ་མ་ཚུགས་པ་ཅིན་རང་ར་ཅོ་ཅོ་ར་འདྲཝ་སྦེ་མཐོངམ་ཨིན་པས་ཟེར་ཨིན་པས། དེ་ལུ་ང་བཅས་གསར་འགྲེལ་གནས་ཚུལ་ཁང་གིས་ལྷ་ཁང་ཅིག་ལུ་དྲི་བའི་ལན་ལུ་དེ་སྦེ་རུང་འགྱོཝ་མས་ཟེར་རང་ཡང་ང་འབག་གནས་སྐོར་འགྱོ་བ་ལས་ཏེ་ཕ་ཤ་དང་ནུ་ཤ་ཉུང་ཟ་དཔ་དྲག་འོང་ཟེར་ཨིནམ་མ་ཚད་ཆོས་ལྡན་འབྲུག་རྒྱལ་ཁབ་བཟུམ་ནང་ལུ་ནུབ་ཧཱ་དང་སྤ་རོ་ལས་འགོ་བཙུགས་ཤར་གཡང་རྩེ་སྐོར་ར་དང་ཨའུ་མཚོ་བྱང་མགར་ས་དང་ལྷོ་པ་ས་ཨ་མའི་གནས་དབུས་བུམ་ཐང་སྐུ་རྗེས་དང་བྱམས་པ་མེ་འབར་མཚོ་ལ་སོགས་པའི་གི་གནས་ཆེན་རྫོང་ཆེན་གྲྭ་ཆེན་བླ་ཆེན་དཔོན་ཆེན་སངས་རྒྱས་ཀྱི་སྤྲུལ་པ་ལེ་ཤ་བཞུགས་ཡོད་མི་དེ་ཚུ་རྒྱབ་ལུ་བཞག་སྟེ་རོགས་ཀྱི་རྒྱལ་ཁབ་ནང་ལུ་དད་པ་ཆེ་ཆེ་ར་འདྲཝ་སྦེ་འགྱོ་མི་ནི་དེ་རང་གི་དྲག་པོའི་ལྟེ་བ་ལཱ་མ་འབད་བའི་སྐྱོན་ཨིནམ་མ་ཚད་རུ་པི་འབག་རོགས་ལུ་སྤྲོད་པར་འགྱོཝ་ཨིན་པས་ཟེར་ཨིན་པས། གནས་ཚུལ་བྱུང་ཁུངས་དང་འཁྲིལཝ་ད་དཔལ་འབྱོར་ཨའི་སི་ཡུ་ནང་ལས་ཨ་ཙི་དྲག་ལྷོད་པའི་སྒང་ལས་འབྲུག་གནས་སྐོརཔ་ཚུ་གིས་ཨའི་སི་མང་ཤོས་ར་རྒྱ་གར་ལུ་བསྐྱལ་ཡོདཔ་མ་ཚད་དེ་གི་ལྷག་ལུས་ཚུ་རྒྱ་གར་གྱི་ལས་མི་ཚུ་གིས་རྩ་འགེངས་ཏེ་ར་བསྐྱལ་དེས་ཟེར་ཨིན་པས། དེ་འབདཝ་ལས་འབྲུག་མི་ཚུ་མནོ་ནི་མ་བལྟ་ཚུན་ཚོད་འབྲུག་ལུ་རུ་པི་གི་དཀའ་ངལ་འདི་ཐོན་ཏེ་ར་སྡོད་འོང་ཟེར་ཨིན་པས། དཔལ་འབྱོར་མཁས་མཆོག་ཅིག་གིས་སླབ་མི་ནང་རུ་པི་རོགས་ཀྱི་རྒྱལ་ཁབ་ནང་བསྐྱལ་དོ་བཟུམ་སྦེ་རང་གི་རྒྱལ་ཁབ་ནང་འཁོད་གནས་སྐོར་ཡར་སོང་པ་ཅིན་ཏི་རུ་ཚུ་ག་ར་འབྲུག་ནང་འཁོད་ར་སྡོད་ནི་དང་ཏི་རུ་འདི་གིས་འབྲུག་པའི་གི་མི་སེར་ལེ་ཤ་ལུ་ཕན་ཐོགས་འོང་ཟེར་ཨིནམ་མ་ཚད་རང་གི་སེམས་འདི་ར་བཅོ་ཁ་རྐྱབ་ད་པ་ཅིན་ཨིན་ཅི་མིན་ཅི་ར་རྒྱ་གར་རྒྱ་ནག་གི་གནས་ཚུ་མཇལ་མ་དགོ་པར་རང་གི་རྒྱལ་ཁབ་ནང་གི་གནས་ཆེན་དང་རྫོང་ཆེན་གྲྭ་ཆེན་དང་བླ་ཆེན་དཔོན་ཆེན་ཚུ་ལུ་དད་པ་བསྐྱེད་མཇལ་ད་པ་ཅིན་ཚེ་ད་ལྟོ་ར་སངས་རྒྱས་འོང་ཟེར་ཨིན་པས། བྱུང་ཁུངས་ཅིག་དང་འཁྲིལཝ་ད་འབྲུག་མང་ཤོས་ཅིག་གིས་ར་འབྲུག་པའི་ས་ཁར་ཡོད་པའི་གི་གནས་རྩ་ཆེན་དང་བླམ་རྩ་ཆེན་ཚུ་ག་ཏེ་ཡོད་ག་མ་ཤེས་རུང་རྒྱ་གར་དང་རྒྱ་ནག་བལ་པོ་གི་གནས་ཚུ་གི་མིང་གཟི་བྱུ་རུ་མུ་ཏིག་གསེར་དང་དངུལ་གྱི་ཅ་ལ་གི་གོང་ཚད་ཚུ་མིག་ཏོ་བཙུམ་སྟེ་ཡང་ཆོག་ཡི་ཟེར་ཨིན་པའི་གནས་ཚུལ་ཡང་འདུག། ན་ཧིང་གནས་སྐོར་ལས་ལོག་མི་ཅིག་གིས་སླབ་མི་ནང་ཏི་རུ་འབུམ་ལང་མ་ལང་ཅིག་སླབ་པའི་གི་ཤུལ་ལུ་ནང་རྟེན་དང་ནང་གཟུངས་མེད་པའི་གྱོང་ཁོག་ལེ་ཤ་ར་མཇལ་ཡི་ཟེར་ཨིན་པས། དེ་བཟུམ་སྦེ་གསར་འགྲེལ་གནས་ཚུལ་ཁང་གི་ཕམ་གྱིས་ཡང་ཕྱི་ཁར་གནས་སྐོར་འགྱོ་དགོ་པའི་གི་ཨུ་ཚུགས་བསྐྱེད་དོ་ཡོདཔ་ལས་ཁོ་ར་ཡང་ནཱ་སྡོད་དོ་ཡོད་པའི་གནས་ཚུལ་ཡོདཔ་ལས་ཁོ་གི་ཕམ་ཚུ་གིས་བློ་སེམས་བསྒྱུར་ཨ་ནི་གནས་ཚུལ་འདི་གོ་སྟེ་འབྲུག་ནང་འཁོད་ར་གནས་སྐོར་འགྱོ་གེ་ཟེར་སླབ་པ་ཅིན་དགའཝ་འགྱོ་ཤོས་ར་འདི་ཨིན་ཟེར་ཨིན་པས། ཨིན་རུང་ཕམ་གྱིས་ཉན་མ་བཏུབ་པ་ཅིན་ཁོ་ཡང་རུ་པི་རྒྱ་གར་ལུ་བསྐྱལ་བར་འགྱོ་དགོཔ་འོང་ཟེར་བའི་གནས་ཚུལ་ཡང་འདུག། ནངས་པ་བཟའ་ཟླ་རྐངམ་ལེགས་ཤོམ་ཡོདཔ་ལས་ལགཔ་ཁྲེ་ཁྲེ་ར་འཁྱུ། ཁ་རས་རྐྱབ། དོན་དག་མེད་པའི་གི་འགྲོ་འགྲུལ་མ་འབད་བར་གཙང་བཏང་སྡོད་ནི་ཚུ་ལེགས་ཤོམ་ཡོད་རུང་ཕྱིའི་རྒྱལ་ཁབ་ལས་ནད་གཞི་HMPV འབག་འོང་ནི་ཚུ་རྩ་ལས་ར་མི་བཏུབ་པས་ཟེར་ཞུ་ནི། བཀའ་དྲིན་ཆེ།